གད་མོ་ལྟད་མོ་གཟིགསཔ་ཨིན། ལགས་ལགས། ད་ཨ་ནི་གློག་བརྙན་འདི་སྨོ་ལགས། ད་ལྟོ་གསལ་སྦེ་ད་བར་ན་ཧ་མ་ཡི་སྨོ་ཤིག་ལགས། ད་ཨ་ནི་འབད་བའི་སྐབས་སུ་ལུ་ལགས། ནཱ་གིས་འབད་བ་ཅིན་མི་འདི་ཚུ་ལུ་ཡོན་ཏན་མ་འདྲཝ་ཅིག་བྱིན་ཚུགསཔ་ཅིག་ཡོད་ག་ལགས། ལགས་སོ་ལགས། ད་འདི་ཐད་ཁར་ལྷོདཔ་ད་འདི་ད་ང་གིས་སྦེ་ད་ཡོན་ཏན་ཟེར་རུང་མ་པ་ཨ་ནི་སིན་པར་ཊི་ཀུ་ལར་སིན་འདི་ནང་ལུ་འདི་ཡོན་ཏན་ཟེར་ཨ་ནེམ་ཅིག་འདི་ད་ང་ར་གིས་འདི་མི་མཇལ། མ་པ་ག་དེ་སྦེ་ཨིན་དེ་སྦེ་ཟེར་རུང་ད་ང་བཅས་ར་གི་ཕོ་འཁྲབ་རྩེདཔ་ངོ་མ་དངོས་གྲུབ་རྡོ་རྗེ་ཟེར་མི་སྨོ་ལགས། ད་ཁོ་གིས་འབད་རུང་གསུང་ཐངས་ལགས། ཁོ་གི་གསུང་ཐངས་ནང་ལུ་ཁོ་གི་ཌའི་ལོག་ནང་ལུ་འབད་བ་ཅིན་ལགས། ཏེ་ང་བཅས་ར་གནམ་མེད་ས་མེད་རེ་ལི་ཝེནཊ་ཏེ་ཆོས་དང་འཇིག་རྟེན་གཉིས་ཆ་ར་ནང་ལུ་ར་ཕན་པའི་གི་ཏེ་ཌའི་ལོག་འདི་ཚུ་འདུག་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ངེའི་ལྟཝ་ད་ལུ་མ་པ་ཨ་ཙི་ཙི་ཏེ་མི་སྡེ་ནང་ལུ་ཏེ་ཕན་ཐོགས་ནི་བཟུམ་ཅིག་མཇལ་འོང་མས་ཟེར་ཞུ་ནི་ཨིན་ལགས། ལགས་ལགས། ནཱ་གིས་སྨོ་ལགས། ད་ལྟོ་ཚུན་ཚོད་རྩེད་པའི་སྐབས་ལུ་ལགས། ནེ་གེ་ཊིབ་རོལ་སྦེ་མང་སུ་ཅིག་རྩེད་སོང་ལགས། ད་ཨ་ནི་རྩེད་པའི་ནང་ལས་ད་རིས་མ་འདྲཝ་ཅིག་སྦེ་ག་དེ་སྦེ་རྩེད་རྩེདཔ་ཨིན་ལགས། ཨ་ནི་ཅིག་གསུངས་ཤིག་ལགས། ལགས་ལགས། མ་པ་ད་རང་སོ་གི་གསུང་དང་འཁྲིལ་ཏེ་གི་སྦེ་ར་འགྱོཝ་མས་སྨོ་ལགས། ཏེ་ཨ་ནི་ནང་ལུ་འདི་ད་ཕྲང་སྟེ་ར་ཞུ་དགོ། ཏེ་ངེ་གི་འདི་ད་མཐོང་སྣང་འདི་ཨ་ནེམ་ཅིག་ཡོད་མི་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཨ་ནི་མཐོང་སྣང་ཅིག་འདི་ནང་ལུ་ཡང་ད་ང་རའི་ཁ་ཐུག་ལུ་འབད་བ་ཅིན་ཏེ་ཨ་ཙི་ཙི་ད་གཞན་དང་གཅིག་ཁར་ཕྱདཔ་ད་ལུ་ད་གཞན་མི་གློག་བརྙན་དང་ཕྱདཔ་ད་ལུ་ད་བཟོ་རྣམ་ལས་ཨིན་དེ་སྦེ་ཟེར་ཞུ་རུང་ལགས། ཀོསི་ཊིའུམ་ལས་ཐད་ཁར་ཨིན་དེ་སྦེ་ཟེར་ཞུ་རུང་ལགས། ཨ་ཙི་ཙི་མ་འདྲཝ་ཅིག་སྦེ་ར་ལགས། ཏེ་ཤམ་བུ་ཅིག་བཙུགས་སྨོ་ཤིག་ལགས། དེ་ལས་ད་ཨིང་སྐད་ནང་ལུ་ཞུཝ་མས། ད་མཕ་ལར་ཅིག་ཏེ་དཀྱིས་སྦེ་སྦེ་ཏེ་བྱཝ་ཅིག་བཞག་སྦེ་སྦེ་ཏེ་ད་མ་པ་ཌའི་ལོག་ར་རོགས་ཏེ་ཨ་ཙི་ཙི་སྨོ་ཤིག་ལགས། ངེའི་བྱཝ་འདི་ཨེ་ཀོ་སྦེ་འཁྱིཝ་ད་ལུ་ངེ་གི་ནང་ལུ་གད་མོ་ལྟད་མོ་གཟིགསཔ་ཨིན་ཅིག་ཨིན་མི་ཤེས་པས་སྨོ་ཟེར་མི་ཅིག་ཡོད་ལགས་མ་པ། ཨ་ནི་ཟེར་ནི་གི་དོན་ལུ་ཏེ་ནཱ་འབྲུག་མི་ཡོངས་ཀྱིས་ཏེ་རྒྱབ་སྐྱོར་མཛད་གནང་ཟེར་ཞུ་ནི་ཨིན་ལགས། ངེ་གི་བྱཝ་འདི་ཨེ་ཀོ་སྦེ་འཁྱིཝ་ད་ངེ་གི་ནང་ལུ་གད་མོ་ལྟད་མོ་གཟིགསཔ་ཨིནམ་ཁྱོད་ཀྱིས་མི་ཤེས་པས་སྨོ། ཨ་ནེམ་ཅིག་ལགས། གྲོང་ཁྱེར་ནང་ལུ་མགུ་འཐོམ་སི་སི་སྦེ་སྡོད་དགོ་པ་ཅིན་ན་བཟའ་ར་སོར་ཏེ་བཞུགས་དགོ། ཁྱོད་ཀྱི་ན་ཟུག་འདི་